གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་གསུངས་བཞག་བཞགཔ་མས། ལྕགས་ཀྱི་བྱ་ཚུ་ནམ་མཁའ་ལས་ཕར་འཕུར། ལྕགས་ཀྱི་རྟ་ཚུ་ས་ཁ་ལས་ཕར་འགྲུལ་རྐྱབ་པའི་གི་དུས་ལུ་ང་བཅས་ར་ནང་པ་སངས་རྒྱས་ཀྱི་བསྟན་པ་འདི་ཉམས་པའི་གི་དུས་ལུ་ལྷོད་པས་ཟེར། དང་ཕུ་གི་མི་ཅིག་ད་རེས་ནངས་པ་ལྷོད་དེ་གི་སྦེ་ང་དང་ཕྱད་ཅི་ཟེར་སླབ་པ་ཅིན་ནཱ་གིས་ངོས་ལེན་ད་བདེན་རྫུན་ག་དེ་སྦེ་ར་འོང་ག་སྨོ་ལགས། འཛུལ་ད་མར་ཧོ་ཀོ་ནང་ལས་འཛུལ་ཐོནམ་ད་བྱག་ཁུག་ཅིག་ནང་ལས་མས། ག་ཅི་ཟེར་མི་འདི་ཨིན་ན། ཤི་སོང་པ་ཅིན་མིག་གིས་གྱིབ་མ་ཡང་མི་མཐོང་ལོ། ངེའི་གྱིབ་མ་འདི་ཡང་གྱིབ་མ་ཡང་མི་འདུག། ཝའེ། གྱིབ་མ་མཐོང་མ་ནམ་མཁའ་ལུ་ཉིམ་ར་མིན་འདུག་པ་ཏེ། ཨ་ཕི་ནི་ཀོ་དི་བིན་ཌེན་ཇར་ཡོད་མས། Any time ལིའུང་གོ། Reason that many people see something. ཁྱེད་ཐོ་རེ་ཨིང་ལིཤ་མི་ཤེས་དེ་སྨོ། པ་ལ། པ་ལ་པ་ལ་པ་ལ་ཝའེ་པ་ལ། ཆུ་བཟུམ་སྦེ་ཆུ་མེན་མེན་མེན་ན་ང་བལྟ་བ་ཅིན། ཁྱོད་ས་རང་མེད་རོགས་ཀྱི་གཡུས་ཁ་ལུ་ཨ་ནི་བཟུམ་སྦེ་མ་འགྱོ་ཟེར་སླབ་དོ་སྨ་རེ། ནོར་འཐབ་ཤོར་ཏེ་ཤོར་ཏེ། བང་ལ་ཟེར་བའི་རྒྱལ་ཁབ་ཅིག་ཡོད་པ། ཨ་ནཱ་ལུ་སོང་མི་ངེའི་ལྟོ་ཚང་བདག་ཅིག་གིས་སླབ་ཚེ། ཅ་ལ་ཅིག་འདུག་ལོ་ཟེར། ཨ་ནི་སྦེ་བལྟཝ་ཅིག་རང་གིས་རང་མཐོང་ལོ་པ་ཏེ། ང་ཁྱོད་འཚོལ་ཏེ་འོང་ཡི་ཏེ། ང་ནཱ་འོང་སྦེ་ཁྱོད་སེམས་མ་དགའཝ་འདྲས་མེན་ན། དྲངམ་འདི་ཁྱོད་འོངམ་ད་ང་ནཱ་ག་ཅི་སྦེ་སེམས་མ་དགའ་ནི་ས། དེ་འབདཝ་ད་ད་ནཱ་ལས། འཛམ་གླིང་མ་ཆེན་དང་པ་ཆགས་པའི་ཚེ་ལུ་བུམོ་ཁྱོད་འཛམ་གླིང་ནང་། འཛམ་གླིང་མ་ཆེན་དང་པ་ཆགས་པའི་ཚེ་ལུ་བུ་ཁྱོད་འཛམ་གླིང་ནང་། ཡོད་པ་ཅིན་དམག་དཔོན་རྒྱལ་རབས་བུམོ་ཁྱོད་ལུ་ད། ཡན་འདི་དམག་རྩེད་འབད་བའི་ནི་བ་མ་ཕོག་འོང་། ཁྲག་རྒྱ་མཚོ་བཟུམ་སྦེ་ཅི་ཡང་མ་སྐྱིད་འོང་། འཛམ་གླིང་རྒྱལ་ཁབ་རྒྱལ་རབས་ཞི་བདེའི་ངང་ལུ་འབད། བུམོ་ཁྱོད་ཀྱི་བཀའ་དྲིན་ལས་བརྟེན་ཏེ་སྡོད་ནི་ཏོག་ཏོ་འོང་། འོང་སྟེ་དང་ཕུ་གི་མི་འདི། ད་ང་བཅས་གཉིས་ང་བཅས་ར་གི་གཡུས་ཁ་ལོག་ག་དེ་སྦེ་ལྷོད་ཚུགས་ག་མ་ཤེས། ཁོ་འབད་སར་འགྱོ་ནི་ཐབས་ལམ་ཅིག་ཁྱོད་སྟོན་གནང་སྟེ། ང་བཅས་གཉིས་ནཱ་ལུ་མི་ཐོན་སའི་དམག་དཔོན་ཅིག་ཡོད་པ་ཏེ་ལགས། ཨ་ནི་གིས་དམག་མི་ལས་འགྱོ་འོང་མི་ཟེར། ང་བཅས་ར་ཧེ་མ་གི་དུས་ཚོད་ཁར་ལུ་ལོག་སྟེ་ར་འགྱོ་ཚུགས་པ་ཅིན་འདི་ག་ར་ཧིང་སངས་ས་སྦེ་ཤེས་ཚུགས་ནི་མས་པ་ཏེ། བེང་ཀོག་གཙུག་ལག་སློབ་སྡེ་ནང་ལས། ཁྱོད་ཀྱིས་ཨ་ཤ་དེ་བཟུམ་བཞག་ད་ས་གོ་དེ་བཟུམ་ཡོད་ར་མེད། ང་བཅས་ར་གི་དུས་རབས་ནང་ལོག་འགྱོ་ནི་གི་མནོ་བསམ་ཅིག་སྦོམ་སྦེ་བཏང་དགོཔ་མིན་ནུག་ག། ལྕགས་ཀྱིས་བཟོ་བཟོ་བའི་གི་སྒྲ་ར་ཏ་ཏ་ཏ་ཟེར་བྱུང་མས་ཏེ། ལྕགས་ཀྱིས་བཟོ་བཟོ་བའི་རྟ་འདི་གིས་ཝང་ཝང་ཝང་ཟེར་བྱུང་མས། ཨ་ནི་བཟུམ་མའི་ལོ་རྒྱུས་ཕར་གཡུས་ཁ་གི་མི་ལུ་སླབ་པ་ཅིན་ཁོང་དོན་ཚུ་རུ་བཏུབ་ག་ཏེ། རང་ཕ་ཡུལ་ཟེར་མི་འདི་བསམ་བློ་ཨིན་རུང་དགའ། ཕ་ཡུལ་མ་པ་ཆ་རོགས་ཕ་ཡུལ་བདག་འཛིན་འབད་གེ་སོ་ཡ་ལགས་སོ། ལམ་ལུགས་སྲོལ་བཟང་པོ་ཡོད། དགའ་བོ་མཐུན་ཤེས་ཡུལ་ལུ་ཡོད། བློ་དང་ཁ་དྲོ་ཡུལ་ལུ་ཡོད། ཕ་ཡུལ་ནང་ལས་དགའ་མི་དགའ། སོ་ཡ་ལགས་སོ། ཞབས་ཁྲ་ལེ་མོ་གཅིག་གཉིས་གསུམ། ཞབས་ཁྲ་ལེ་མོ་བཞི་ལྔ་དྲུག། ཞབས་ཁྲ་ལེ་མོ་གཅིག་གཉིས་གསུམ། ཞབས་ཁྲ་ལེ་མོ་བཞི་ལྔ་དྲུག། འོང་ལགས། དཔོན་གྱི་སྒོ་ཁར་ཕྱག་ཞུ་སྟེ་འོང་ལགས་ང་བཅས། འདི་སླབ་ཐངས་རྐྱངམ་ཅིག་མ་གཏོགས་གྲུབ་འབྲས་ཟེར་རེ་རེ་ཅིག་ག་གིས་སྟོན་ས་མ་སོང་། ཁྱོད་ཀྱིས་ལོག་དེ་བཟུམ་སྦེ་སླབ་སྡོད་པ་ཅིན་ལྟ་མ་མི་འདི་ཚུ་གིས་ཁྱོད་ཆོས་ལོག་ཨིན་མས་ཟེར་སླབ་འོང་སྨ་རེ། དམ་པའི་ཆོས་ཅིག་འབད་རུང་ལུང་བསྟན་དགོ་ལོ། འཇིག་རྟེན་སྐྱོང་སྟེ་འབད་རུང་ལུང་བསྟན་དགོ་ལོ། ཁྱོད་དང་ང་ཡང་འཇིག་རྟེན་འདི་ནང་ལུ་སྨོ། ལུང་བསྟན་དང་ར་འཁྲིལ་ཏེ་སྐྱེ་སྐྱེ་འོང་། ངེའི་མིག་ཏོ་ཁ་རྐྱབ་ཅིག་བུམོ་ཁྱོད་མཐོང་མས། ངེའི་ཁ་ལས་ཁྱོད་ཀྱི་ལོ་རྒྱུས་ཙ་ཙ་སླབ་དགོ་ནོ། དགྲ་ནི་ས་ནི་མེད་པའི་ནད་གཞི་ ལྟ་དང་མ་འདྲ་བའི་སེམས་ལུ་དགའ་སྤྲོ་ཅིག་བྱུང་ནུག་ས། དགའ་འཛུམ་ར་ཟེར་ག་དེ་སྦེ་སྟོན་དོ་སྨོ་ཏེ་སྨོ། ཁྱོད་དང་མཉམ་གཅིག་གཉེན་རྐྱབ་སྡོད་དགོ་མནོ་མི་གི་བུམོ་ག་དེ་ཅིག་ང་བཅས་ར་གི་གཡུས་ཁར་ཡོད། ནག་ཆུམ་བུ་དང་དབང་སྒྲོལམ་སངས་རྒྱས་ལ་སོགས་པའི་གི་བུམོ་འདི་ཚུ་ག་ར་ཁྱོད་ལུ་རེ་ཆེ་བསྐྱེད་སྡོད་མི་ཙང་ཙ་ར་ཨིན། སེམས་དང་སེམས་ལུ་དགའ་བའི་འདུ་ཤེས་ཡོད། ལུས་དང་གི་མ་བཟུམ་སྦེ་ང་བཅས་ནི། ཁྱོད་སེམས་དང་ནི་